ལས་ཏེ་ད་ཕྱི་ཁ་འདི་ང་བཅས་ནཱ་ཉིནམ་གི་ལྷོ་ལུ་ཏེ་འགྱོ་ནི་སྦེ། ཏེ་ནེ་ཅིག་གི་བཞུགས་པའི་བར་ན་ཁོ་ར་ད་རུང་ཕར་ལས་ཚུར་ཏེ་སྡེ་སྲིད་གཙང་པ་གིས་ཏེ་ཡུདཔ་ཅིག་ལས་ད་ཁོ་གིས་ཉན་ར་མི་ཉན་མས་མནོ་ཞིན་ན་ཏེ་དམག་བཏང་ནི་སྦེ་ཏེ་དམག་གི་གྲ་སྒྲིག་རྐྱབ་དོ་མས། བཏང་ནི་གི་སྐབས་ལུ་ཕར་སྡེ་སྲིད་གཙང་པ་གི་སྒོ་ཁ་ལུ་བཀའ་བློན་ཟུར་པོ་པ་ཟེར་མི་ཅིག་ཡོད་ཟེར་མས་ལགས། ཏེ་བཀའ་བློན་ཟུར་པོ་པ་ཟེར་མི་འདི་ཏེ་ཧེ་མ་ཁོ་ར་ཆུང་ཀུ་ཅིག་སྦེ་ཏེ་བཞུགསཔ་ད་ལུ་མར་བྱ་ཡུལ་ལུ་ཏེ་ཆོས་འབད་དེ་སྡོད་དོ་མས་པ། ཏེ་ཨ་ནི་ལས་རོགས་མི་ང་ཡང་ཡོད་དོ་འོང་ནི་མས། དེ་ལས་ཨ་ནི་ལས་སྡེ་སྲིད་གཙང་པ་གིས་ཏེ་བཀའ་ཤོག་བཏང་ཞིན་ན་ཡར་ཁོ་འབད་ས་ཁོ་གི་ཆབ་གསང་ཏེ་ད་ལཱ་འབད་བར་འོང་དགོ་པས། ཏེ་ཨ་ནི་སྦེ་འོངམ་ད་ལུ་ཏེ་བྱ་ཡུལ་ལས་ཡར་སྦེ་ལོགཔ་ད་ལུ་ཡར་ར་ལུང་ལུ་ཏེ་མཆོད་མཇལ་ཞུ་བར་འགྱོ་འགྱོཝ་མས། ཏེ་མཆོད་མཇལ་ཞུ་བར་འགྱོཝ་ད་ཧེ་མ་ཏེ་ཁོ་ཡར་ར་ལུང་གི་ནང་རྟེན་འདི་ཚུ་ཏེ་མཇལ་ཁ་མ་ཐོབ་པས། ཏེ་དེ་སྡོད་པར་ཨ་ནཱ་ལུ་ཏེ་ཡར་ར་ལུང་ལུ་མཆོད་མཇལ་ཞུ་བར་འགྱོཝ་ད་ལུ་ཏེ་ཡབ་བསྟན་པའི་ཉི་མ་གིས་སྦེ་ཏེ་མ་འོངས་པ་གི་ད་ང་བཅས་ར་མངོན་ཤེས་མཁྱེན་ཏེ་གིས་སྦེ་ད་མ་མི་ཨ་ནི་གིས་ང་བཅས་ལུ་ཏེ་ཕན་ཐོགས་ནི་མས་མནོ། ཏེ་མངོན་ཤེས་མཁྱེན་ཏེ་གིས་སྦེ་ཏེ་ནཱ་ལུང་གི་ཏེ་ར་ལུང་གི་ཏེ་ནང་རྟེན་གཙོ་བོ་རང་བྱུང་ཁརྶ་པ་ཎི་འདི་ད་ཨ་ནི་གིས་གཙོས་པའི་ར་ལུང་གི་ཏེ་ནང་རྟེན་ཆ་མཉམ་ར་མཇལ་ཁ་གནང་། ཁོ་ལུ་ཏེ་གསེར་གྱི་གསོལ་རས་ཅིག་གནང་སྦེ་སྦེ་ཏེ་ལོག་ཤུལ་མཇུག་ལུ་གསུངས་ཡི་ཟེར་མས། ཡབ་བསྟན་པའི་ཉི་མ་གིས་བཀའ་བློན་ཟུར་པོ་པ་ཟེར་མི་འདི་ལུ་ད་ཁྱོད་ཏེ་ད་མ་འོངས་པ་ནང་ལུ་ཏེ་སྡེ་སྲིད་གཙང་པའི་གི་བཀའ་བློན་ཏེ་དྲག་ཤོས་ཅིག་སྦེ་ཏེ་འོང་ནི་གི་ཨ་ནི་འདུག་ཟེར། ཏེ་ཨ་ནི་གི་སྒང་ལུ་ཏེ་ང་བཅས་ནཱ་ར་ལུང་གི་གདན་ས་གི་ཏེ་རྒྱབ་སྐྱོར་འདི་ཚུ་ག་ཅི་གུ་ཅི་འབད་དགོཔ་ཐོན་པ་ཅིན་ཏེ་ཁྱོད་ར་གིས་ག་དེ་དྲག་དྲག་ཏེ་རྒྱབ་སྐྱོར་འབད་དགོ་སྨ་རེ་ཟེར། ཏེ་ཡབ་བསྟན་པའི་ཉི་མ་གིས་ཏེ་བློན་པོ་ཟུར་པོ་པ་བཀའ་བློན་ཟུར་པོ་པ་ལུ་ཏེ་ཧེ་མ་ལས་ཏེ་ཁོ་བློན་པོ་མ་འབདཝ་ལས་གསུངས་གསུངསམ་མས་ལགས། བློན་པོ་མ་ཐོབ་ལས། ད་ཨ་ནི་ཁོ་གི་སེམས་ཁར་ར་བཞག་སྟེ་གིས་སྦེ་དེ་ལས་ད་ཨ་ནི་ལས་ད་ཕར་གཙང་གི་ཕར་ཐུག་ལས་ག་ཅི་ཟེར་མི་འདི་འབད་དོ་ག་ཆ་མཉམ་ཁོ་གིས་ཤེས་པ་ད་ཁོ་ཕར་གྱི་བློན་པོ་འབད་ནི་འདི་གིས། ཏེ་དེ་ལས་རྒྱལ་ཁ་བསམ་གྲུབ་རྩེ་ལས་ཏེ་ད་གཙང་སྡེ་སྲིད་ཀྱིས་གསང་དམག་གྲ་སྒྲིག་རྐྱབ་སྟེ་གིས་སྦེ་དེ་ལས་ཏེ་ནཱ་བཏང་ནི་སྦེ་ཞབས་དྲུང་བཞུགས་ས་ཏེ་ད་ཕར་ཆེན་པོ་ཅིག་ནང་དམག་བཙུགས་པའི་ཤུལ་ལས་ཏེ་ནང་རྟེན་འདི་ཚུ་ཡང་ཕྱོགས་ཁོང་ར་ཡུལ་ཅིག་ཡར་མར་ཟེར་ཏེ་དམ་ལ་བཏགས་བཏང་ནི་སྦེ་ཏེ་གྲ་སྒྲིག་ཨ་ནི་སྦེ་རྐྱབ་རྐྱབ་རེ་འོང་ད་ང་བལྟ་བ་ཅིན། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་རོགས་དེ་ཁོ་ལས་ཏེ་ཟུར་པོ་པ་ཡང་བཀའ་བློན་ཐོབ་སྟེ་ནང་བློན་གྱི་གྲས་འབད་ནི་འདི་གིས་ཏེ་ཁོ་གིས་དེ་ལས་ཚང་མ་ཏེ་ཏེ་ཕར་ལས་ཚུར་ཞུ་ཡིག་བྲིས། དེ་ལས་ཚུར་ར་ལུང་ལུ་ཏེ་སྐྱེལ་བ་བཏང་བཏངམ་ཨིན་པས། ད་ནཱ་གཙང་གི་ཁ་ཐུག་ལས་ད་ཨ་ནི་སྦེ་ཏེ་གསང་དམག་འདི་ཚུ་བཏང་ནི་འབད་དོ་ཟེར། ཏེ་དེ་ལས་ད་དེ་ག་ལུ་བསྐྱལ་ནུག་ཟེར་བ་ཅིན་ཏེ་ད་རུང་ད་ཆོས་སྐྱོང་གི་ལུང་བསྟན་ཅིག་གིས་འོང་ནི་མས། ཨ་ནི་ཏེ་ཟུར་པོ་པ་གིས་ཡི་གུ་བསྐྱལ་ནི་སྦེ་སྡོད་དོ་བ་ར་ཞུ་ཡིག་ཕར་ལས་ཚུར་ཞུ་ཡིག་ཕུལ་ནི་སྦེ་སྡོད་དོ་བ་ར་ཏེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཆོས་འབད་མི་གི་རྟོགས་ལྡན་པ་གཉིས་འབད་མི་ཅིག་ཏེ་འོང་དེས་ཟེར་མས། ད་ཨ་ནི་ཏེ་ཡར་འབོ། དེ་ལས་ཏེ་ཨ་ནི་ལུ་ཏེ་བསླབ་བྱ་ཨ་ནི་རྟོགས་ལྡན་གཉིས་ལུ་མ་བཏུབ་བཏུབ་སྦེ་བསླབ་བྱ་རྐྱབ། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། ཁྱེད་གཉིས་ཀྱིས་ད་ལམ་བར་ན་གོང་ལས་ཕར་བསོད་སྙོམས་རྐྱབ་སྡོད་པས་ལོ་ཟེར་འབད་མ་ད། ཏེ་ད་རེས་ཀྱི་འདི་ཏེ་ཉིན་དུ་ལྡབ་བརྗེས་ཏེ་ཨིན་ཅི་མིན་ཅི་ཏེ་ཚང་ཏེ་ཕར་བསྐྱལ་ཚུགས་གནས་ཚུལ་ཛ་དྲག་ཨིན་ཟེར། དེ་ལས་ད་ནི་ཞུ་ཡིག་འདི་ཕར་ཕུལ་ཚུགས་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ཁྱེད་གཉིས་ཀྱིས་འདི་ཕར་བསྐྱལ་མ་ཚུགས་པ་ཅིན་ཏེ་ཁྱེད་གཉིས་འབྲུག་པ་བཀའ་བརྒྱུད་ཀྱི་ཏེ་ད་ཆོས་ལུགས་འདི་ལུ་ག་དེམ་ཅིག་ཤ་ཚ་བ་ང་བལྟ་གེ་སྨ་རེ་ཟེར་ད་ནཱ་སི་ལེགས་ཤོམ་སྦེ་བསྐྱལ་སྦེ། དེ་ལས་རྟོགས་ལྡན་གཉིས་འདི་གིས་ཏེ་ཞུ་ཡིག་འདི་འབག། དེ་ལས་ཏེ་གཞན་རྟོགས་ལྡན་ལོ་སྒོམ་ཆེན་ལོ་ཟེར་མི་ཚུ་ཏེ་ཡུདཔ་ཅིག་རང་འདི་ཚུ་ལྷོད་མི་ཚུགས་པས། ཏེ་བར་ན་ཁོ་ལས་ཕར་ཆབ་ཆུ་དྲང་མི་ཡོད་པ་ཅིན་དེ་བཞེས། ཆོས་ལྷག་ནི་ཡོད་པ་ཅིན་དེ་ལྷག་སྦེ་ཨ་ནཱ་ལུས་ནི་མེན་ན། ད་ཨ་ནི་སྦེ་སྡོད་དོ་མནོ་སྟེ་གིས་ད་ཚང་ཏེ་བསྐྱལ་ཚུགས་ཟེར་ཏེ་བློན་པོ་ཟུར་པོ་པ་གིས་བཀའ་གནང་སྦེ་སྦེ་ཏེ་རྟོགས་ལྡན་གཉིས་འདི་གིས་དེ་ལས་ཏེ་ཕར་ལས་ཚུར་ཏེ་རོགས་ཏེ་ད་ད་རེས་ཀྱི་འདི་ཁག་ཆེ་དྲགས་ར་ཨིན་མས་ཟེར་ཏེ་ང་བཅས་ར་དཔལ་ལྡན་འབྲུག་པའི་ཤ་ཞེན་གྱིས་སྦེ་དེ་ལས་ཕར་ལས་ཚུར་ཏེ་ཨ་ནི་ཞུ་ཡིག་འདི་འབག། ཏེ་ཞུ་ཡིག་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ནཱ་ལས་ཕར་གཙང་སྡེ་སྲིད་ཀྱི་ཁ་ཐུག་ལས་གསང་དམག་གྲ་སྒྲིག་རྐྱབ་དོ་ཟེར། ཕར་ལུ་དམག་ནམ་བཏང་དགོ་མི་ཤེས་པས། གནམ་མེད་ས་མེད་ཀྱི་ཉེན་ཁ་འདུག། ད་ཨ་ནི་སྦེ་འབདཝ་ད་ལུ་ག་དེ་དྲག་དྲག་ཐུགས་གཟབ་གཟབ་དང་ཁྱེད་ར་ཏེ་ད་གཟུགས་དགོ་པས། ཏེ་ད་དེ་བཟུམ་སྦེ་ཏེ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ཞུ་ཡིག་ནང་ཨ་ནི་སྦེ་བྲིས་ཏེ་ཕུལ་ཕུལཝ་ཨིན་པས། ད་ཨ་ནི་ལས་བརྟེན་ཏེ་གིས་སྦེ་ད་འབདན་ད་ནཱ་སྡོད་པ་ཅིན་ཏེ་ད་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ནི་ཨིན་པས་ཟེར། དེ་ཁར་ལས་ཏེ་ད་ག་ཅི་ལོ་དེ་ཁར་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་23མས། སྤྱི་ལོ་འབད་བ་ཅིན་1616། ཏེ་རང་ལུགས་ཀྱི་གནམ་ལོ་འབད་བ་ཅིན་མེ་འབྲུག་ཨིན་མས་པ། ད་ཨ་ནི་མི་ཕམ་ཆོས་ཀྱི་རྒྱལཔོ་འདི་ནི་ཏེ་སྤྱི་ལོ་1604དེ་ཅིག་ལུ་དགོངས་པ་རྫོགས་ཟེར་སྨོ། ཏེ་དེ་ཁར་ལས་ཡབ་བསྟན་པའི་ཉི་མ་དང་ཁོ་ར་ར་ཨིན་མས། ད་ཨ་ནི་ལས་ཏེ་ཁོང་ར་ཏེ་ཡབ་སྲས་གཉིས་ཏེ་གྲོས་མཐུན་སྦེ་ད་དེ་སྦེ་མི་བཏུབ་པས། ད་ཁྱོད་ར་མར་ཉི་མ་ལྷོ་ཡུལ་ཕྱོགས་ལུ་བྱོན་པ་ཅིན་དྲག་ནི་མས་ཟེར་ཡབ་བསྟན་པའི་ཉི་མ་གིས་དེ་སྦེ་འབད་འབད། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ཡར་ཏེ་ད་ར་ལུང་གི་དགོན་ཁག་ཆེན་མོའི་ནང་ལུ་ད་ལམ་བདའ་བྱོན་ནི་གི་འཕྲིན་བཅོལ་འདི་ཚུ་འབད། དེ་ལས་ཡབ་བསྟན་པའི་ཉི་མ་གིས་ཏེ་རང་བྱུང་ཁརྶ་པ་ཎི་གིས་དབུ་གཙོས་པའི་གི་ཏེ་ཅ་ལ་ནང་རྟེན་ད་ཁག་ཆེ་དྲགས་ཏེ་ཡར་བཞག་རུང་རོགས་ཀྱི་ལག་པར་ཚུད་ནི་མས་སྨོ་ཤིག་ལགས། ཏེ་དེ་ཚུ་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཁག་ཅིག་ཨིན་མས་མེན་ན། ཏེ་ཆོས་སྐྱོང་ཡེ་ཤེས་མགོན་པོ་དང་དེ་ཚུ་གི་འཕྲིན་ལས་མེད་པ་ཅིན་ཏེ་དེ་ཚུ་ནཱ་ག་ཏེ་ཐོབ་ཚུགས་ནི་ཏེ་ཨིན་མས་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཡར་གསོལ་ཁ་འདི་ཚུ་གནང་། ཡབ་བསྟན་པའི་ཉི་མ་གི་སྐུ་ཆས་འདི་ཚུ་བསྡམས་སྦེ་སྦེ་ ཏེ་ཡར་ལས་སྦེ་དེ་ལས་ཏེ་ང་བཅས་ནཱ་ཏེ་འབྲུག་རྒྱལ་ཁབ་ནང་ལུ་ཏེ་བྱོན་ནི་གི་ཏེ་འགོ་བཙུགས་ནུག་ཟེར་ཞུ་ནི། ད་ཨ་ནཱ་ལས་སྦེ་ཏེ་དེའི་སྐབས་ལུ་ཏེ་ཡར་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་གདན་ས་ར་ལུང་ལུ་ཏེ་ད་ང་བཅས་ནཱ་འབྲུག་ལས་ཏེ་ལེ་ཤ་ཅིག་ཧེ་མ་ལས་ར་འདུག་སྨོ་ལགས། ཏེ་ད་དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱིས་ད་ཆོས་བརྒྱུད་འཛིན་མི་འདི་ལུ་ང་བཅས་ནཱ་ལས་འབྲུག་ལས་ཀྱི་ད་ཧེ་མ་ཆོས་འབད་མི་ཡར་ཏེ་གྲྭ་བུ་རེ་ལེ་ཤ་ཅིག་ཡོད། ཏེ་དེ་ལས་ཧེ་མ་སྡེ་སྲིད་དབུ་མཛད་པོ་ཡང་ཏེ་ཡར་ལུ་བཞུགས། སྡེ་སྲིད་ཕྱག་མཛོདཔ་ཟེར། ཏེ་ཧེ་མ་ཡར་ག་ཅི་ལོ་ལྕོག་གྲྭ་གྲྭ་ཚང་གི་གྲྭ་ས་བཙུགས་པའི་སྐབས་སུ་ལུ་སྡེ་སྲིད་དབུ་མཛད་ཀྱི་ཕྱག་འགན་མཛད། དེ་ལས་ལོག་ཤུལ་ཤུལ་མ་ར་ལུང་གི་ཏེ་སྡེ་པ་ཕྱག་མཛོདཔ་ཟེར། ར་ལུང་གི་ཏེ་ད་ཕྱག་མཛོད་མཛད་མཛདཔ་འབད་ནི་འདི་གིས་ང་བཅས་ར་ཕྱག་མཛོདཔ་ཟེར་མི་འདི་ད་སྡེ་སྲིད་དབུ་མཛད་འབྲུག་རྣམ་རྒྱལ་ལུ་མཚན་འདི་ཡར་བོད་ར་ལུང་ལས་ར་དར་དོ་ཨིན་མས་པ་ལགས། ད་ཨ་ནི་སྦེ་འབད། དེ་ལས་ད་ང་བཅས་ནཱ་དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་ཏེ་ད་ག་ཅི་ལོ་སློབ་མ་ཏེ་གྲུབ་ཐོབ་དང་པ་ར་ང་བཅས་ཀྱི་ནཱ་འབྲུག་ལུ་ད་ག་བྱོན་ནུག་ཟེར་བ་ཅིན་ཏེ་རོགས་དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་སློབ་མ་གྲུབ་ཐོབ་གཏེར་ཁུང་པ་ཏེ་ཕར་མགར་ས་གི་ཕྱོགས་ལས་མར་སྦེ་བྱོན་ཨིན་མས། ཏེ་ད་དམ་ཅན་སྒོ་མོ་ལུང་པ་འདི་ཚུ་ཏེ་ཡར་ཏེ་ག་ཅི་ལོ་གཏེར་ཁུང་པ་གིས་ཏེ་ད་དམ་ལུ་བཏགས་ཏེ་གི་སྦེ་ཏེ་བཀའ་སྲུང་གི་གྲལ་དུ་བཀོད་བཀོདཔ་ཨིན། ད་ཨ་ནི་ད་ལྟོ་ཕར་ད་ང་བཅས་ར་སེའུ་ལ་བྱམས་མགོན་རིམ་བྱོན་གྱི་ཏེ་བཀའ་ཡི་སྲུང་མ་སྦེ་ཡོད་མི་འདི་ཨ་ནི་མས། ད་ཨ་ནི་འབདཝ་ད་ལུ་གྲུབ་ཐོབ་གཏེར་ཁུང་པའི་གི་ཏེ་བླ་མ་སྦེ་ཏེ་ད་བརྒྱུད་པ་ཆད་མི་འདི་ཏེ་ག་སྨོ་ཟེར་བ་ཅིན་དགོན་འོབས་མཚོ་བླམ་ཟེར། ད་ཨ་ནི་སྦེ་འོངམ་མས་སྨོ། ཏེ་ད་རེས་ནངས་པ་དགོན་ཨ་མ་རི་མོ་ཟེར་སླབ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་འོབས་མཚོ་བླམ་ད་ཨ་ནི་གི་སྐབས་ལུ་ཏེ་བླམ་དྲུང་བཀའ་བརྒྱུད་ཀྱི་སྲས་བསྟན་འཛིན་དོན་གྲུབ། ཏེ་བསྟན་འཛིན་འབྲུག་རྒྱལ། ཏེ་སྡེ་སྲིད་དབུ་མཛད། ཏེ་དེ་ལས་ད་ཧེ་མ་ད་ཅི་ང་ཞུ་དོ་བཟུམ་སྦེ་ལྕོག་གྲྭ་གྲྭ་ཚང་གི་ཏེ་དབུ་མཛད་སྦེ་ཧེ་མ་ལས་ཡར་ར་ལུང་ལུ་བྱོན། ཏེ་སྐུ་ཡོན་ཡར་སྦེ་གཟིགས་གཟིགསཔ་མས་སྡེ་སྲིད་དབུ་མཛད་ལགས། ཏེ་ད་བསྟན་འཛིན་འབྲུག་རྒྱལ། དེ་ལས་ཁྲི་སྐབས་སུ་འབྲུག་རྣམ་རྒྱལ་ཟེར་ཞུཝ་མས། ཁོ་གི་མཚན་ལུ་ཨ་ཙི་མ་འདྲཝ་ལེ་ཤ་འདུག་པ། ཏེ་ཡུལ་ཅིག་ལས་ཡོངས་གྲགས་ང་བཅས་ནཱ་སྡེ་སྲིད་དབུ་མཛད་སྡེ་སྲིད་དབུ་མཛད་ཟེརཝ་མ་གཏོགས་ཅིག་ཁོ་གི་མཚན་ངོ་མ་འདི་ག་གིས་མི་ཤེས་པ་སྨོ། ཏེ་ད་མཚན་ངོ་མ་འདི་ཏེ་ད་བསྟན་འཛིན་འབྲུག་རྒྱལ། ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་མཚན་ལས་གྲགས་ཏེ་བླ་མ། ཏེ་ད་ང་བཅས་དཔལ་འབྲུག་པ་ངག་དབང་རྣམ་རྒྱལ་གྱི་མཚན་དེ་ལས་བསྟན་འཛིན་རྣམ་རྒྱལ། དེ་ལས་གྲགས་ཏེ་གི་སྦེ་ཏེ་སྡེ་སྲིད་དབུ་མཛད་ཀྱི་མཚན་བསྟན་འཛིན་འབྲུག་རྒྱལ་ཟེར། དེ་ལས་ཨ་ནི་ཏེ་ད་བོད་ལུ་བཞུགས་པའི་སྒང་ལས་ར་ཏེ་ཡར་ཏེ་ཞབས་དྲུང་དང་གཅིག་ཁར་ཏེ་ད་གྲྭ་ཚང་གི་དབུ་མཛད་ལ་སོགས་པ་མཛད་དེ་གི་སྦེ་ཏེ་ཡོད་པའི་གི་ཁར་ལུ་དེ་ལས་གཞན་ང་བཅས་ཀྱི་ནཱ་འབྲུག་ནང་ལུ་ཏེ་ཧེ་མ་ལས་ད་མདང་ཞག་ཡར་འགོ་ལས་ཞུ་ཡི། ད་ལོག་ཅི་ལོག་ཅི་ར་ཞུ་ད་དུས་ཚོད་བཀག་ནི་ཅིག་མས་པ། ཏེ་ནཱ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་དུས་རབས་13པའི་ནང་བྱོན། ཏེ་དེ་གི་བརྒྱུད་འཛིན་འདི་ཚུ་ཡོད་སྨོ་ལགས། ད་ཨ་ནི་འབྲུག་པ་བཀའ་བརྒྱུད་རྒྱལ་སྲས་ཅིག་ར་ཡོད་པ་ལགས། ད་ཨ་ནི་སྦེ་འབད་འབད་ཏེ་ད་ཨ་ནི་འདི་ཚུ་ཡོད་པས། ད་དང་པ་ར་རོགས་ཏེ་ནཱ་ལུ་ཏེ་ད་གསོལ་བ་ཞུ་མི་འདི་ཏེ་ད་ང་བཅས་ར་སྡེ་སྲིད་དབུ་མཛད་འབྲུག་རྣམ་རྒྱལ་ག་ཅི་ལོ་བསྟན་འཛིན་འབྲུག་རྒྱལ་ཨིན། ཏེ་ཁ་ཙ་ཡར་ད་རུང་མགར་ས་གི་ཞལ་ངོ་དེ་ལས་བླམ་ག་ཅི་ལོ་ཏེ་ཅིག་ཞུ་བ་ད་ང་ནི་མགུ་ལས་སླབ་ཅི་སླབ་ཅི་མར་མཇུག་ལས་མིང་བརྗེད་འོང་པ་འོང་། མགར་ས་གི་ཞལ་ངོ་ཏེ་སྲི་ཐར་ཏེ་ཁོ་གིས་ཞུ་ནུག་པ། ད་ཨ་ནི་སྦེ་འབད་ཏེ་མ་པ་ཕར་ཞབས་སུ་ལུ་བཅར་ཨ་ནི་སྦེ་འབད་མི་འདི་ད་གཙོ་བོ་ཡར་ལས་མར་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་བཀའ་ཤོག་གནང་ས་འདི་དེ་ལས་ཏེ་ང་བཅས་སྡེ་སྲིད་དབུ་མཛད་འབྲུག་རྣམ་རྒྱལ་ལུ་ཨིན་པས། བསྟན་འཛིན་འབྲུག་རྒྱལ་ལུ། དེ་ལས་ཨ་ནི་སྦེ་འབད་འབད་ཏེ་ཡར་ལས་མར་སྦེ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཡར་ར་ལུང་ལས་ཏེ་ད་ཕྱི་རུ་ཐོན་བྱོན་བྱོནམ་མས། ཏེ་དེ་ཁར་ལུ་བྱོག་སྟེ་བྱོན་དགོ་པས་པ་ཏེ་སྨོ་ཤིག་ལགས། ཏེ་དཔེར་ན་ད་རེས་རྒྱལ་བ་རིན་པོ་ཆེ་ཧེ་མ་ཡར་ཏེ་རྒྱ་མི་གི་དམག་འཛུལ་ཏེ་བྱོག་དོ་བཟུམ་ར་ཨིན་མས། ཏེ་མ་པ་མནོ་བསམ་ཅིག་ལས་བཏང་པ་ཅིན་ཏེ་སེམས་འཁྲུལ་སི་སི་ལགས། རང་གི་ཏེ་ད་ཕ་ཡུལ་ནང་ལུ་ཏེ་སྡོད་ནི་མེད། རང་གི་གདན་ས་ནང་ལུ་ཏེ་སྡོད་ནི་མེད་པར་ཏེ་ནམ་སོཔ་ད་ལུ་ཏེ་ཨ་ནི་སྦེ་རང་གི་ཏེ་ད་ཕ་མེས་ཡར་ལས་མར་ཏེ་ད་ལོ་ལོ་ལས་ལོ་ཏེ་ཕ་ལས་བུ་བུ་ལས་ཚ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་སྦེ་འགོ་བཙུགས་ཏེ་གི་སྦེ་ཏེ་མི་ལོ་ཏེ་ད་ང་བཅས་ར་ད་དུས་རབས་12པའི་ནང་ལས་མས་སྨོ་ལགས། དུས་རབས་12 13 14 15 16ཟེར་ཧ་ལམ་ལོ་500དེ་ཅིག་གི་ཏེ་ཡར་ལས་ཕ་མེས་ཀྱི་ཏེ་གདན་ས་འདི་ཚུ་ཡང་ཏེ་བཀོ་བཞག་སྦེ་སྦེ་དེ་ལས་ཏེ་ད་ཉི་མ་ལྷོ་ཟེར་སླབ་ས་ཅིག་རུང་དེ་སྒང་ལུ་ནཱ་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཉེན་ཁ་འདུག། ཏེ་འབྲུག་རྒྱལ་ཁབ་ཟེར་མེན་པས། ལྷོ་མོན་པ་ཟེར་མི་གི་ཡུལ་འདི་ནང་ལུ་ཏེ་གནམ་མེད་ས་མེད་ཀྱི་ཉེན་ཁ་ཡོད་པའི་གི་དུས་ཅིག་ནང་པ་ཨིན་པས་ལགས། ད་ཨ་ནི་གི་སྐབས་འདི་ལུ་ང་བཅས་ར་ལྷོ་མོན་པ་འདི་ཏེ་ད་ཡུདཔ་ཅིག་ཧ་ལམ་ཏེ་ད་ཡར་ཡི་ཟེར་བ་མེད་མར་ཡི་ཟེར་བ་མེད་པར་སྡོད་ནུག་པ་ཏེ་ལགས། ད་ཨ་ནི་སྦེ་མས། ད་ཨ་ནི་སྦེ་འབད་འབདཝ་ད་ལུ་དེ་ལས་ཏེ་ཕྱི་རུ་ནམ་སོཔ་ཅིག་ཏེ་རྟ་དྲེལ་ཚུ་གུ་སྒ་རྐྱབ། དེ་ལས་ཏེ་ཁལ་བཀལ། དེ་ལས་ཞབས་དྲུང་རིན་པོ་ཆེ་ཏེ་ཁོ་རའི་གི་གཟིམ་ཅུང་ནང་ཏེ་ལོག་ཡར་བྱོན་ཚུགས་པའི་གི་ཏེ་རྟགས་དང་རྟེན་འབྲེལ་སྦེ་ཏེ་ཡར་དཔལ་འབྲུག་པ་རིན་པོ་ཆེ་ཁོ་རའི་གི་གཟིམ་ཅུང་ནང་ལུ་ཏེ་ད་གདོང་གུ་གི་ཞལ་དཀར་འདི་ཚུ་ཡང་བཀང་། ན་བཟའ་གཟིམ་ཆས་འདི་ཚུ་ཡང་ཨ་རྟག་ཁང་ལུ་ག་ཨིནམ་སྦེ་ད་ཨ་ནི་སྦེ་བཟོ་སྟེ་ཡོད་ཟེར་མས་པ་ལགས། ད་ཧེ་མ་ཨ་ནི་སྦེ་མཇལ་ནི་ཡོད་དོ་མས། ཏེ་ད་འདི་ག་ལུ་མ་ད་གདན་ས་ར་ཏེ་རྩ་མེད་བཏང་ཚར་ཅིག་བཤིག་ར་བཤིག་ད་ནུག་པ་སྨོ། ད་ཨ་ནི་སྦེ་འབད་འབད་འབད་ཏེ་ད་ཏེ་བྱོན་ཏེ་ལས་མར་སྦེ་ཏེ་དེ་ལས་ཏེ་བྱོན་ནི་འགོ་བཙུགས་ནུག་ཟེར་ཞུ་ནི། ད་ ད་ཨ་ནི་གི་སྐབས་ལུ་ཏེ་དང་པ་ར་ཡར་ལས་མར་ཞབས་སྐྱེལ་འབད་མི་ཏེ་ཁོ་རའི་གི་ཡབ་བསྟན་པའི་ཉིམ། དེ་ནང་ལས་ཏེ་ད་ཅོག་ར་འཕན་ཚང་ཟེར་ཡར་ར་ལུང་གི་ཁ་ཐུག་གི་གྲྭ་ཚང་ནང་ཡོད་མི་གི་ད་ང་བཅས་ར་རྒན་པ་གཞོན་པ་ཆ་མཉམ་ཏེ་ཡར་ལས་མར་ད་ཕྱག་ཞུ་སྟེ་གི་སྦེ་ད་ཧ་ལམ་ཏེ་མར་ཏེ་ཅིག་ཁར་ཚུན་ཚོད་དེ་ལས་ཕྱག་ཞུ་འོང་། ཏེ་མར་ལམ་ཕྱེད་ཀ་དེ་ཅིག་ལས་ཏེ་ཡབ་བསྟན་པའི་ཉིམ་དང་ཏེ་ད་ཨ་ལུ་ཆ་ར་ཕྱི་ར་འདི་ཚུ་ཡར་ལོག། དེ་ལས་ཁོ་རའི་གི་ཕྱག་ཞུ་མི་གྲྭ་པ་རྒན་པ་ཏེ་ང་ཡི་འདི་ཚུ་གིས་དེ་ལས་ཕྱག་ཞུ་ཞིནམ་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་འདི་ཏེ་ནཱ་ཆིབས་ཁ་ལྷོ་ལུ་ཏེ་དེ་སྦེ་བསྒྱུར་ནུག་ཟེར་ཞུ་ནི་ལགས། ད་ཨ་ནི་བསྒྱུར་བའི་གི་ད་སྐབས་འདི་ལུ་ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལུ་ཏེ་ག་ཏེ་ད་མོན་པ་ཟེར་ཏེ་ལྷོ་མོན་པ་ཟེར་སླབ་ཨིན་པས། ཏེ་ད་དམ་པའི་གི་ཆོས་ཀྱི་དབུ་འདི་ཏེ་རོགས་ཧེ་མ་ལས་ར་ཏེ་ད་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལས་ཏེ་ད་མ་འོངས་པ་ནང་ལུ་དམ་པའི་ཆོས་དར་ནི་གི་དབུ་སྦེ་ཏེ་བྱིན་གྱིས་བརླབ་ནི་གི་དོན་དག་ལུ་དུས་རབས་བདུན་པ་ནང་ལས་ཏེ་ང་བཅས་ར་བུམ་ཐང་བྱམས་པ་ལྷ་ཁང་དེ་བཟུམ་སྦེ་ཏེ་ད་ང་བཅས་ར་སྤ་རོ་སྐྱིད་ཆུ་ལྷ་ཁང་འདི་ཚུ་ཡང་ཏེ་ད་སྤྲུལ་པའི་གི་ཏེ་རྫུ་འཕྲུལ་གྱིས་སྦེ་ནཱ་ལུ་རྐྱབ་གནང་མི་འདི་ད་ལོག་ཤུལ་ཤུལ་ཆོས་རྒྱལ་སྲོང་བཙན་སྒམ་པོ་ཁོ་ར་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་ལུ་བཞེངས་ཏེ་ནཱ་བྱོན་ནི་གི་རྟགས་དང་རྟེན་འབྲེལ་བཟུམ་ཅིག་ཨིན་མས་པ་སྨོ་ཤིག་ལགས། ད་དེ་ཚུ་ཨ་ནི་སྦེ་བལྟཝ་ད་ཆ་མཉམ་འབྲེལ་བ་འདུག་པ་ཏེ། དེ་བཞིན་ཏེ་སྲོང་བཙན་སྒམ་པོ་གིས་ཏེ་ང་བཅས་ནཱ་ལུ་ཏེ་གཞི་ག་ནི་ཡང་མེད་པར་བུམ་ཐང་བྱམས་པ་ལྷ་ཁང་དང་སྤ་རོ་སྐྱིད་ཆུ་ལྷ་ཁང་བཞེངས་དགོཔ་ཅིག་མིན་ནུག་ཏེ། དེ་སྒང་ང་བཅས་ནཱ་གི་ལྷོ་ལུང་པ་འདི་ཡང་བོད་ཀྱི་རྒྱལ་ཁབ་ཀྱི་འོག་ལུ་མེན་མས་ཨིན་མས། ག་ནི་བཟུམ་ཅིག་མེན་མས། ཏེ་དེ་སྒང་ཨིན་དུས་རབས་བདུན་པ་ནང་མ་མེན། དུས་རབས་བདུན་པ་ནང་མ་ང་བཅས་ནཱ་ཏེ་གནམ་མེད་ས་མེད་ཏེ་ད་ལྷོ་མོན་པ་ཏེ་གོ་ལུ་ཆོས་མེད་ཀླ་ཀློ་གི་ཡུལ་སྦེ་སྡོད་པའི་གི་ཡུལ་ཨ་ནེམ་ཅིག་ནང་ལུ་ཏེ་ད་བུམ་ཐང་བྱམས་པ་ལྷ་ཁང་ལོ་སྤ་རོ་སྐྱིད་ཆུ་ལྷ་ཁང་ལོ་ཟེར་མི་ཚུ་ཨ་ནི་སྐབས་ལས་བཞེངས་མི་འདི་ཏེ་མ་འོངས་པ་ནང་ལུ་ཏེ་ཆོས་རྒྱལ་སྲོང་བཙན་སྒམ་པོ་ཁོ་ར་ཏེ་ང་བཅས་ར་དཔལ་འབྲུག་པ་རྡོ་རྗེ་འཛིན་པ་ཆེན་པོ་གི་སྐུ་རུ་བཞེངས་ཏེ་གི་སྦེ་ང་བཅས་ཀྱི་ལྷོ་ལུང་པའི་གི་གདུལ་བྱ་འདི་ཚུ་གི་དོན་དག་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པར་བྱོན་ནི་གི་ཏེ་ལུང་བསྟན་རྟེན་འབྲེལ་དེ་ག་ལས་ར་འབྲེལ་བཞག་ནུག་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ཧེ་མ་ང་བཅས་ར་ཏེ་ད་ད་ཅི་ང་ཞུ་དོ་བཟུམ་སྦེ་ཏེ་སྲོང་བཙན་སྒམ་པོ་གི་སྐབས་ལས་དུས་རབས་བདུན་པ་ནང་ལས་ཏེ་དམ་པའི་ཆོས་ཀྱི་དབུ་བརྙེས་དོ་བཟུམ་ཅིག་མས། ཨིན་རུང་ཡང་དེ་བ་ཏེ་གནམ་མེད་ས་མེད་ཀྱི་དར་ཁྱབ་ག་ཅི་འོང་ནི་སྨོ་ལགས། ཏེ་དེ་གི་ཤུལ་ཤུལ་ལུ་དེ་ལས་ཏེ་ད་དུས་རབས་བརྒྱད་པའི་ནང་འབད་བ་ཅིན་ཏེ་ད་ང་བཅས་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་ཏེ་ད་སྔ་ཕྱི་ལན་ཐེངས་བཞི་དེ་ཅིག་ང་བཅས་ཀྱི་འབྲུག་ལུ་བྱོན་ཡི་ཟེར་མས་པ་ལགས། ད་ཨ་ནི་བྱོན་ཏེ་གི་སྦེ་ཏེ་མ་རུངས་པའི་གི་འདྲེ་སྲིན་འདི་ཚུ་བཏུལ། གསང་སྔགས་རྡོ་རྗེ་ཐེག་པའི་གི་ད་སྲོལ་དེ་ག་ལས་ར་བཙུགས་གནང་ནུག། ཏེ་དེ་གིས་མ་དོ་བར་ད་ལྷག་པར་དུ་ང་བཅས་ར་བུམ་ཐང་ལུ་འབད་བ་ཅིན་སྐོར་ཅིག་ཏེ་ཕར་སྐོར་སྟོད་ལུ་འབད་བ་ཅིན་སྐོར་སྟོད་མོན་ཁ་ནེ་རིང་སེང་གེ་རྫོང་། སྤ་རོ་ལུ་འབད་བ་ཅིན་ཏེ་སྟག་ཚང་མི་ཆེན་13གྱི་ནང་ལས་སྤ་རོ་སྟག་ཚང་ཟེར་ཏེ་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གུ་རུ་མཚན་བརྒྱད་ཀྱི་ནང་གསེས་ལུ་ཏེ་ད་ཁྲོ་རྒྱལ་རྡོ་རྗེ་གྲོ་ལོད་ཀྱི་ཏེ་སྐུ་རུ་བཞེངས་སའི་གི་གནས་ཁྱད་པར་ཅན། ད་ཨ་ནི་སྦེ་ཏེ་ད་གུ་རུ་རིན་པོ་ཆེའི་གནས་ཀྱིས་ང་བཅས་འབྲུག་རྒྱལ་ཁབ་ནང་མ་ཁྱབ་མེད། མ་ཁྱབ་མེད་རུང་ད་གཙོ་བོ་འདི་ད་ཨ་ནི་གསུམ་ཡོངས་གྲགས་ཀྱི་ཏེ་ད་ལྟོ་ད་ང་བཅས་ར་སྐོར་སྟོད་སེང་གེ་རྫོང་བུམ་ཐང་སྐུ་རྗེས་དེ་ལས་སྤ་རོ་ཏེ་ད་སྟག་ཚང་ཏེ་དཔལ་ཕུག་སྨོ་ཤིག་ལགས། ད་ཨ་ནི་སྦེ་ཏེ་བྱོན། ད་ཨ་ནི་སྦེ་འབད་ཞིནམ་ལས་ཏེ་ག་ཅི་ལོ་གཞན་ཏེ་བུམ་ཐང་ནང་ལུ་ཏེ་ང་བཅས་ར་བྲག་བཞི་ལ་སོགས་པ་གུ་རུ་རིན་པོ་ཆེ་གི་གནས་ཡོད། དེ་བཟུམ་སྦེ་ཏེ་ད་མགོན་པོ་སྐོར་ར་ལོ་ཨ་ཇ་གནས་ལོ་ཟེར་དེ་བཟུམ་སྦེ་ང་བཅས་ནཱ་ད་ཤར་ལས་ཚུར་འབད་བ་ཅིན་ཏེ་ཤར་བལ་གླང་དྲ་ལ་སོགས་པ་ད་གུ་རུ་གི་གནས་བསམ་གྱིས་མི་ཁྱབ་པ་འདུག་ལགས། ཐིམ་ཕུག་འབད་བ་ཅིན་ཚ་ལུ་ནང་སྨོ། ཏེ་སྤ་རོ་ལུ་འབད་བ་ཅིན་ཏེ་བྲག་དཀར་པོ། ད་དེ་བཟུམ་སྦེ་མར་རྒྱལ་བ་དབང་འདུས་གནས། ད་མར་གསང་སྦས་ཁ་འབད་བ་ཅིན་གསང་སྦས་ཀྱི་གནས། ད་དེ་ཚུ་ག་གུ་རུ་རིན་པོ་ཆེ་གི་གནས་ཀྱིས་མ་ཁྱབ་ག་ནི་མིན་ནུག་པ། ཏེ་དེ་ལས་དེ་ནང་ལུ་གཏེར་འདི་ཚུ་ཡང་ལེ་ཤ་ཅིག་ར་ཏེ་བཙུགས། ཏེ་ལོག་ཤུལ་ཤུལ་ཏེ་གཏེར་སྟོན་འདི་ཚུ་རིམ་པ་བཞིན་དུ་བྱོན་ཏེ་གི་སྦེ་གཏེར་ཡང་ལེ་ཤ་ཅིག་ར་བཞེས་ཅི། ཏེ་ང་བཅས་ཀྱི་ནང་ལུ་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན། ང་ཡི་རྗེས་འཇུག་ཆོས་བྱེད་གང་ཟག་རྣམས། ལྷོ་རོང་སྦས་པའི་གནས་སུ་བྲོས་ཤིག་དང་། དེ་ལྟར་བྱས་ན་བོད་ཡུལ་མི་ལོ་བདུན། སྒྲུབ་ལས་གནས་འདིར་ཞག་བདུན་སྒྲུབ་ཐབས་མེད་ཟེར། ཏེ་ད་ང་ཡི་རྗེས་སུ་འཇུག་པའི་གི་ཆོས་བྱེད་པའི་གི་གང་ཟག་འདི་ཚུ་ཏེ་མ་འོངས་པ་ནང་ལུ་ལྷོ་རོང་སྦས་པའི་གི་ཡུལ་ལུ་བྲོས་འགྱོ་ཟེར་ཁྱེད་ར། དེ་ལྟར་འབད་བ་ཅིན་ཏེ་བོད་ལུ་མི་ལོ་བདུན་སྒྲུབ་པ་རྐྱབ་ལས་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ལྷག་པར་དུ་ད་སྐུར་སྟོད་སེང་གེ་རྫོང་དང་བུམ་ཐང་སྐུ་རྗེས་ལོ། དེ་བཟུམ་སྦེ་སྤ་རོ་ཏེ་ད་སྟག་ཚང་ནང་ཟེར་མི་ནང་ས་ལུ་ཏེ་ད་ཞག་བདུན་སྒྲུབ་ད་པ་ཅིན་ཏེ་སྒྲུབ་ཐབས་མེད་ཟེར། ལྷག་པའི་གི་ལྷ་ག་ཅི་ར་སྒྲུབ་རུང་ཨིན་མས། ཏེ་དེ་སྦེ་གསུངས་ནུག་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་ད་གཙོ་བོ་འདི་ང་བཅས་ར་ནཱ་ད་ཐོག་མར་ཏེ་ས་འདུལ་བྱིན་གྱིས་བརླབས་མཛད། སྦས་གནས་ལུ་བྱིན་གྱིས་བརླབས་འབད་མི་འདི་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་སྐུ་དྲིན་ཆེ་ལགས། ཏེ་དེ་ལས་ད་ཨ་ནི་ལས་འབད་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་དངོས་སློབ་ཏེ་གླང་ཆེན་དཔལ་གྱི་སེང་གེ་ཟེར་ད་ལྟོ་ཕར་སྟག་ཚང་ཏེ་ད་དཔལ་ཕུག་ཟེར་སླབ་དགོ་མི་འདི་ཏེ་ད་གླང་ཆེན་དཔལ་གྱི་སེང་གེ་གི་སྒྲུབ་ཕུག་མས་པ་ཧེ་མ་ཕར་ལུ་ལགས། ད་ཨ་ནི་འབད་ནི་འདི་གིས་དཔལ་ཕུག་ཟེར་སླབ་དགོ་ཨིན་པས། ཏེ་ད་སྟག་ཚང་སེང་གེ་བསམ་འགྲུབ་སྐྱེད་ཚང་དུ། གདུག་པའི་མུ་སྟེགས་བདུད་དང་དམ་སྲི་བཏུལ། གནས་ཆེན་གངས་བྲག་རྣམས་ལ་གཏེར་ཆེན་སྦས། མ་འོངས་སྙིགས་མའི་སེམས་ཅན་འདུལ་ལ་བསྐུལ། རྡོ་རྗེ་གྲོ་ལོད་རྩལ་ལ་གསོལ་བ་འདེབས་ཟེར་གསོལ་འདེབས་ལེའུ་བདུན་མའི་ནང་ལུ་ཏེ་ཧེ་མ་ཕར་གྱི་འདི་སྟག་ཚང་སེང་གེ་བསམ་འགྲུབ་གསུངམ་མས། ཏེ་ལོག་ཤུལ་ཤུལ་ལས་དཔལ་ཕུག་ཟེར་ཏེ་འོང་དགོ་མི་འདི་ཨ་ནི་ ཏེ་གླང་ཆེན་དཔལ་གྱི་སེང་གེ་གིས་ཏེ་སྒྲུབ་པ་གནང་། ད་ལྟོ་ཁོ་གི་སྐུ་གདུང་འདི་ཚུ་ཡང་ཏེ་མ་པ་ཁོ་སྐུ་དགོངས་པ་འདི་ཕར་བལ་ཡུལ་ལུ་